ནི། གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། སྐྱབས་གཅིག་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པ། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། འོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་འདི་ལ། ལེའུ་10ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་ལེའུ་བརྒྱད་པ་བསམ་གཏན་གྱི་ལེའུ་དེ་མར་བཤད་པའི་སྐབས་དེ་ལ་ཡང་། མཚམས་སྦྱར་བའི་སྒོ་ནས་བསམ་གཏན་སྒོམ་པར་གདམས་པ། དེའི་མི་མཐུན་ཕྱོགས་སྤོང་བ། གཉེན་པོ་སྒོམ་པ། གཉིས་པ་བཤད་པའི་སྐབས་དེ་ལ་ཡང་མདོར་བསྟན་པ་དང་རྒྱས་པར་བཤད་པ། རྒྱས་པར་བཤད་པའི་སྐབས་དེ་ལ་ཡང་འཇིག་རྟེན་སྤོང་བ་དང་རྣམ་རྟོག་དོར་བ། གཉིས་པ་རྣམ་རྟོག་དོར་བ་བཤད་པའི་སྐབས་དེ་ལ་ཡང་མདོར་བསྟན་པ་དང་རྒྱས་པར་བཤད་པ། རྒྱས་པར་བཤད་པའི་སྐབས་དེ་ལ་ཡང་འདོད་པ་ལ་སྐྱོ་བ་བསྐྱེད་པ་དང་དབེན་པ་ལ་དགའ་བ་བསྐྱེད་པ། དང་པོ་བཤད་པའི་སྐབས་དེ་ལ་ཡང་འབྲས་བུ་འཇིགས་པ་དང་ངོ་བོ་ལ་མི་གཙང་བ་དང་རྒྱུའི་གནོད་པ་བརྟག་པ། གཉིས་པ་བཤད་པའི་སྐབས་དེ་ལ་ཡང་སྲོག་དང་བྲལ་བ་དང་མཚུངས་པའི་དང་སྲོག་དེ་ཉིད་ལ་བརྟགས་ནས་དེ་མི་གཙང་བར་བརྟག་པ། དེ་ནས་གཉིས་པ་བཤད་པའི་སྐབས་དེ་ལ་ཡང་མི་གཙང་བ་ཉིད་དུ་མངོན་དུ་གྱུར་པ་དང་རྟགས་ཀྱི་ངེས་པ་དང་དེ་ལ་གཙང་བའི་མཚན་མ་དགག་པ། དང་པོ་བཤད་པའི་སྐབས་དེ་ལ་ཡང་མི་གཙང་བའི་བྱེ་བྲག་ཆགས་པར་མི་རིགས་པ་དང་འཁྲུལ་པ་ཅན་ལ་སྨད་པ། དང་པོ་དེ་ལ་གསུམ། ཁ་ཆུ་དང་རེག་བྱ་དང་ཤ་ལ་ཆགས་པ་དགག་པ་ཟེར་དོན་ཚན་གསུམ་ཡོད་ས་ལས་སྐབས་སུ་བབ་པ་གསུམ་པ་ཤ་ལ་ཆགས་པ་དགག་པ་ཟེར་མི་དེ་བཤད་པའི་སྐབས་ཨིན། ད་ཁ་ཙ་གི་བར་ན་ལུ་ཁ་ཆུ་དང་དེ་ནས་བུམོ་གི་གཟུགས་རེག་བྱ་ལ་ཆགས་པ་ལ་སོགས་པ་དེ་དགག་པ་སྔོན་དུ་སོང་ནས་དེ་རིང་སྐབས་སུ་བབ་པ་དེ་ཤ་ལ་ཆགས་པ་དགག་པ་ཟེར་མི་དེ་ཨིན་པས། དེ་ཡང་ད་བུམོ་གི་ཤ་ལུ་ཆགས་པ་དགག་པ་ཟེར་གྱི་དོན་དག་ཨིན། བདག་ནི་ཤ་འདི་ལ་དགའ་ཞེས། རེག་དང་ལྟ་བར་འདོད་ན་ཀོ། སེམས་མེད་པ་ཡི་རང་བཞིན་གྱི། ཤ་ནི་ཁྱོད་ཀོ་ཅིས་མི་འདོད། འདོད་པའི་སེམས་གང་ཡིན་པ་དེས། རེག་དང་ལྟ་བར་མི་ནུས་ལ། གང་ཞིག་ནུས་དེ་བཤད་པ་མིན། དོན་མེད་ཆོས་འདི་ཅི་ཞིག་བྱ་ཟེར། ད་ཁ་ཙ་ཡར་གོང་ལུ་ད་རེག་བྱ་འཇམ་པོ་ལུ་དེ་དགའཝ་མས་ཟེར་སླབ་པ་ཅིན་ཏེ་ད་ཤིང་གི་ཤིང་བལ་རེག་བྱ་འཇམ་པོ་འདི་ཚུ་ལུ་ཡང་དགའ་དགོ་ནི་ཨིན་པས་ཟེར་གསུངམ་ད་ལུ་ད་ཁོ་གིས་ལན་ག་ཅི་སླབ་མས་ཟེར་བ་ཅིན་ཤིང་བལ་རེག་བྱ་འཇམ་པོ་འདི་ཚུ་ལུ་འདི་མི་དགའ་ཟེར། ཨིན་རུང་ང་ཤ་འཇམ་ཆུ་ཆུ་འདི་ཚུ་ལུ་དགའ་ཡི་ཟེར། ད་ཨ་ནི་སླབ་མས་ཨ་ན། བདག་ནི་ཤ་འདི་ལ་དགའ་ཞེས་ཟེར། ད་ང་ཨ་ནི་བུམོ་གི་ཤ་འཇམ་པོ་འཇམ་ཆུ་ཆུ་ཨ་ནི་འདི་ཚུ་ལུ་དགའཝ་མས་ཟེར། དེ་འབད་ནི་དེ་གིས་རེག་དང་ལྟ་བར་འདོད་ན་ཟེར་བ་ཅིན་ཏེ་ཨ་ནི་ཤ་འཇམ་པོ་འདི་ཕར་དཀྲོག་དགོ་མནོ་དང་མིག་ཏོ་གིས་བལྟ་དགོ་མནོ་དེ་སྦེ་ཨིན་པ་ཅིན་ཟེརཝ་མས། དེ་སྦེ་ཨིན་པ་ཅིན་སེམས་མེད་པ་ཡི་རང་བཞིན་གྱི། ཤ་ནི་ཁྱོད་ཀོ་ཅིས་མི་འདོད་ཟེར་ག་ལས། ད་སེམས་མེད་པ་ཡི་རང་བཞིན་གྱི་ཤ་ནི་ཟེརཝ་ད་ལུ་ད་དཔེར་ན་ལུས་དང་རྣམ་ཤེས་ཁ་བྲལ་ཚར་བའི་གི་ཤུལ་ལས་ད་ཕར་དུར་ཁྲོད་ལུ་ཡོད་པའི་གི་ཤ་འདི་ད་ཨ་ནི་ལུ་སེམས་མེད་པ་སྨོ་ཤིག། ཨ་ནི་གི་ཤ་འདི་ལུ་ཡང་ཁྱོད་ག་ཅི་སྦེ་མ་དགའཝ་སྨོ་ཟེརཝ་མས། ཁྱོད་ངོ་མ་ཤ་ལུ་དགའ་བ་ཅིན་ཏེ་ཕར་དུར་ཁྲོད་ལུ་སྐྱེས་བཞག་པའི་གི་ཏེ་ཁྱོད་ར་དགའ་ས་གི་བུམོ་གི་གཟུགས་ཀྱི་ཕུང་པོ་ཤ་ཁྲག་འདི་ལུ་ཡང་ཁྱོད་ག་ཅི་སྦེ་མ་དགའཝ་སྨོ། ཏེ་དགའ་དགོ་པས་མེན་ན་ཟེརཝ་མས། ད་རུང་འདི་ལུ་ཡང་ཁོ་གིས་དུར་ཁྲོད་ལུ་ཡོད་པའི་གི་ཤ་ལུ་འདི་མི་དགའ་ཡ། ག་ཅི་སྦེ་ཟེརཝ་ད་ལུ་ཏེ་འདི་ལུ་འདི་སེམས་ག་ནི་ཡང་མིན་འདུག་ཟེར། ད་ཨ་ནི་སླབ་ད་ལུ་ད་རུང་རྒྱལ་སྲས་ཆེན་པོ་ཞི་བ་ལྷ་གིས་ཨ་ན་འདོད་པའི་སེམས་གང་ཡིན་པ་དེས། རེག་དང་ལྟ་བར་མི་ནུས་ལ་ཟེར། ད་ཁྱོད་ར་གི་འདོད་པའི་གི་ད་སེམས་དེ་སེམས་གང་ཡིན་པ་དེ་ཁྱོད་ཀྱི་འདོད་པར་གྱུར་པའི་གི་སེམས་དེ་ནི་རེག་དང་ལྟ་བར་མི་ནུས་ལ་ཟེར་བ་ཅིན་ལགཔ་གིས་དཀྲོག་ཡང་མི་ཚུགས། མིག་ཏོ་གིས་བལྟ་ཡང་མི་ཚུགས་ཟེརཝ་མས། རེག་དང་ལྟ་བར་མི་ནུས་ལ་ཟེར། གང་ཞིག་ནུས་དེ་བཤད་པ་མིན་ཟེར་ག་ལས་ད་ཁྱོད་ཀྱིས་ཕར་ལགཔ་གིས་དཀྲོག་ཡང་ཚུགས་པ་མིག་ཏོ་གིས་མཐོང་ནི་ཡོད་མི་དེ་ནི་བཤད་པ་མིན་ལ་ཟེར་ག་ལས་ད་སེམས་འདི་མེན་ཟེརཝ་མས། དེ་འབད་ནི་དེ་གིས་དོན་མེད་ཆོས་འདི་ཅི་ཞིག་བྱ་ཟེར། དོན་དག་ག་ནི་མེད་པའི་གི་མི་གཙང་བའི་གི་གཟུགས་ཀྱི་ཕུང་པོ་འདི་ལུ་ཡང་འཐམས་ཏེ་གི་སྦེ་ཕན་ཐོགས་ག་ཅི་འདུག། ཕན་ཐོགས་ག་ཅི་ཡང་མིན་འདུག་གསུངསམ་མས། དོན་མེད་ཆུ་འདིས་ཅི་ཞིག་བྱ་ཟེར། འོང་ཡ། ད་གཉིས་པ། འཁྲུལ་པ་ཅན་ལ་སྨྲས་པ་ཟེར་མི་དེ་ཨིན་པས། འཁྲུལ་པ་ཅན་ལ་སྨྲས་པ། མི་གཙང་རང་བཞིན་གཞན་གྱི་ལུས། མི་རྟོག་ངོ་མཚར་མི་ཆེ་ཡི། རང་ཉིད་མི་གཙང་ཉིད་ཡིན་པར། རྟོགས་པར་མི་འགྱུར་ངོ་མཚར་ཆེ། སྤྲིན་བྲལ་ཉི་ཟེར་གྱིས་ཕྱེ་བའི། པདྨ་གཞོན་ནུ་སྤངས་ནས་ནི། མི་གཙང་ཞེན་པའི་སེམས་ཀྱིས་ནི། མི་གཙང་གཟེབ་ལ་ཅི་ཕྱིར་དགའ། ཟེར་ད། ད་མི་གཙང་བའི་གི་རང་བཞིན། མི་གཙང་བའི་གི་རང་བཞིན་ཡིན་པ་གཞན་གྱི་ལུས་ཟེར་བུམོ་གཞན་གྱི་ལུས། རང་གི་ལུས་མ་ཡིན་པ་ཕ་རོལ་པ་གི་བུམོ་དེ་ཚུ་གི་ལུས། མི་རྟོག་ངོ་མཚར་མི་ཆེ་ཟེར་གང་ལས། ཨ་ནི་མི་གཙང་བ་ཡིན་པ་ལུ་ཡིན་པ་ཉིད་དུ་ཧ་མ་གོ་མི་དེ་ལུ་དེ་ང་ཧ་མི་ལས་པས་གསུངསམ་མས། ཨིན་རུང་ཡང་རང་ཉིད་མི་གཙང་ཉིད་ཡིན་པ། རྟོགས་པར་མི་འགྱུར་ངོ་མཚར་ཆེ་ཟེར་གང་ལས། རང་གི་གཟུགས་ཀྱི་ཕུང་པོ་དེ་མི་གཙང་བ་ཨིན་བཞིན་དུ་ད་རུང་མི་གཙང་བ་ཡིན་པ་ཧ་མ་གོ་མི་དེ་ལུ་ལྟ་བ་ཅིན་ང་ཧ་ལས་པས་གསུངསམ་མས། ད་ཁྱོད་ར་གི་གཟུགས་མ་ཡིན་པ་བུམོ་གཞན་གྱི་ལུས་མི་གཙང་བ་ཡིན་པ་དེ་ལུ་དེ་མི་གཙང་བ་ཡིན་པ་རྟོགས་མ་ཚུགས་མི་ཧ་མ་གོ་མི་དེ་ལུ་དེ་ང་དེམ་ཅིག་ར་དེ་ཧ་མི་ལས་པས། དེ་འབདཝ་ད་དུས་དང་རྣམ་པ་ཀུན་ཏུ་ཁྱོད་ར་ལུ་ཡོད་པའི་གཟུགས་ཀྱི་ཕུང་པོ་དེ་མི་གཙང་བ་ཡིན་བཞིན་དུ་དེ་ད་རུང་མི་གཙང་བ་ཡིན་པ་ཧ་མ་གོ་བར་སྡོད་མི་དེ་ལུ་ལྟ་བ་ཅིན་ང་ཧ་ལས་པས་གསུངསམ་མས་ཁྱོད། ཏེ་དེ་འབདཝ་ཨ་ནི་འབདཝ་ད་ལུ་ཁྱོད་ལྐུགས་པ་ཨིན་པས་ཟེར་ལོ་རྒྱུས་མས་མདོར་ན་ད། རྟོགས་པར་མི་འགྱུར་ངོ་མཚར་ཆེ་ཟེར། ད་དེའི་སྐབས་སུ་ཡང་ཁོ་གིས་ག་ཅི་སླབ་མས་ཟེར་ད་ལུ། ད་རྒྱལ་སྲས་ཆེན་པོ་ཁྱོད་ཀྱིས་གསུང་མི་དེ་སྤྱིར་བཏང་བདེན་པས་ཟེར་ད། ལུས་དེ་ཚུ་མི་གཙང་བ་ཨིན་པས་ཟེར། ཨིན་རུང་ཡང་ཕྱི་ཁ་ལས་བལྟཝ་ད་ལུ་ཏེ་ད་གོ་ལ་གྱོན། དེ་བཟུམ་སྦེ་གི་རྒྱན་ཆ་རེ་བཏགས། སྨན་རེ་དབུར། དྲིམ་རེ་ཞིམ་ཏོང་ཏོ་ཚུ་འབདཝ་ད་ལུ་ཏེ་ནང་ན་དེ་ཁམས་ལོག་སི་སི་ཡོད་དེ་གི་འབད་སོ་ཅི་རུང་ཕྱི་ཁ་གི་ཁ་དོག་དང་དེ་བཟུམ་སྦེ་གོ་ལ་དེ་ཚུ་ལུ་བལྟཝ་ད་ལུ་ཏེ་ཁམས་ལོག་སི་སི་ར་མིན་འདུག། ཏེ་ང་ཨ་ནི་ལུ་དགའ་ཡི་གསུངསམ་མས་ད། ད་དེ་གི་ལན་ལུ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས། སྤྲིན་བྲལ་ཉི་ཟེར་གྱིས་ཕྱེ་བའི། པདྨ་གཞོན་ནུ་སྤངས་ནས། དེ་སྦེ་ཨིན་པ་ཅིན་གསུངསམ་མས་ད་ཁྱོད་ཀྱིས་དབྱིབས་དང་ཁ་དོག་རེག་བྱ་དེ་བཟུམ་སྦེ་གི་དྲིམ་ཞིམ་ཏོང་དེ་ཚུ་ལུ་དགའ་བ་ཅིན། ཏེ་དེ་འབད་བ་ཅིན་ཨ་ནི་བཟུམ་དེ་ཅོག་ར་གཅིག་པའི་མེ་ཏོག་པདྨ་ལུ་ཡོད་གསུངསམ་མས། ད་དེ་འབད་བ་ཅིན་ཁྱོད་མེ་ཏོག་པདྨ་ལུ་ཆགས་པ་དང་ཞེན་པ་འབད་དགོ་པས། དེ་འབདཝ་ད་ཏེ་ད་མེ་ཏོག་པདྨ་ལུ་ཁྱོད་ཀྱིས་ཆགས་པ་དང་ཞེན་པ་མ་འབད་བར་ཕར་སྤང་ཞིནམ་ལས་ཏེ་བུམོ་གི་མི་གཙང་བའི་གི་ལུས་རྐྱངམ་གཅིག་ལུ་དགའ་སྟེ་གི་སྡོདཔ་མེན་ན་གསུངསམ་མས། སྤྲིན་བྲལ་ཉི་ཟེར་གྱིས་ཕྱེ་བའི་ཟེར་སྤྲིན་པ་དང་བྲལ་བ། ད་སྤྲིན་བྲལ་ཟེར་བ་ཅིན་སྤྲིན་པ་དང་བྲལ་བ། ད་ནམ་མཁའ་ལུ་ཡང་བར་སྣང་ལུ་སྤྲིན་པ་མེད་པའི་གི་ཉི་མ་ཅིག་ཡོདཔ། ད་ཨ་ནི་གི་སྐབས་ཀྱི་འོད་ཟེར་གྱིས་ཏེ་ཕར་མེ་ཏོག་པདྨ་ལུ་ཕོག། ཏེ་མེ་ཏོག་པདྨ་དེ་ཁ་བཙུམ་མི་དེ་ཁ་ཕྱེ། ད་ཨ་ནི་སྦེ་ཁ་ཕྱེ་བའི་གི་མེ་ཏོག་པདྨ་དེ་ད་ལྟོ་ཁྱོད་ར་གིས་སླབ་དོ་བཟུམ་སྦེ་གི་རེག་བྱ་དང་དྲིམ་ཞིམ་ཏོང་ཏོ་དང་ཁ་དོག་རྣམ་པ་སྣ་ཚོགས་པ་ཏེ་འཇའ་ཆི་ཆི་ཡོད་གསུངསམ་མས། ཨ་ནི་བཟུམ་གྱི་པདྨ་གཞོན་ནུ། ཏེ་མེ་ཏོག་པདྨ་ཨ་ནི་མ་རྒས་པ་ཏེ་ཕར་ཕྱུ་གུ་གཞོནམ་སྦེ་ཡོད་པའི་གི་མེ་ཏོག་པདྨ་དེ་ཚུ་ཡང་ཁྱོད་ཀྱིས་སྤང་ཞིནམ་ལས་མི་གཙང་ཞེན་པའི་སེམས་ཀྱིས་ཟེར་ག་ལས་ཏེ་མི་གཙང་བའི་གི་ལུས་ལུ་ཡང་ཞེན་པའི་གི་སེམས་དེ་གིས་མི་གཙང་གཟེབ་ལ་ཅི་ཕྱིར་དགའ་ཟེར་མི་གཙང་བའི་གི་རང་བཞིན་ཡིན་པའི་གི་བུམོ་གི་གཟུགས་དེ་ལུ་ཡང་ཁྱོད་ག་ཅི་སྦེ་དགའཝ་སྨོ་གསུངསམ་མས། ད་ཁྱོད་ཀྱིས་སླབ་མས། ཁ་དོག་དང་རེག་བྱ་དང་དྲི་དང་ད་དབྱིབས་ལ་སོགས་པ་ལུ་དགའཝ་མས་ཟེར་སླབ་པ་ཅིན་ཏེ་མེ་ཏོག་པདྨ་ལུ་ཡང་ཚང་སྟེ་གི་འདུག། ཁྱོད་མེ་ཏོག་པདྨ་ལུ་དགའ་དགོ་པས། དེ་འབདཝ་ད་ཁྱོད་ཀྱིས་མེ་ཏོག་པདྨ་དེ་ལུ་དགའ་ནི་ཕར་བཞག། མེ་ཏོག་པདྨ་དེ་ཕར་མིག་ཏོ་གིས་ར་མ་བལྟ་བར་བཀོ་བཞག་ཞིནམ་ལས་ད་ཁམས་ལོག་སི་སི་ཡིན་པའི་གི་བུམོ་གི་གཟུགས་དེ་ལུ་ཡང་ཁྱོད་ག་ཅི་སྦེ་དགའཝ་སྨོ་གསུངསམ་མས། ཡ། དེ་འབད་ནི་དེ་གིས་ད་ཁྱོད་ད་རྨོངས་པ་རང་ཨིན་པས་གསུངསམ་མས། ད་ཁྱོད་མདོར་ན་ད་ཁྱོད་རྨོངས་པ་རང་ཨིན་པས་ལྐུགས་པ་རང་ཨིན་པས་གསུངསམ་མས་ད། འོ་ཡ། ད་གཉིས་པ་རྟགས་ཀྱིས་ངེས་པ་ལ་གསུམ་སྟེ། ད་རྒྱུ་འབྲས་དང་བྱེད་ལས་དང་དཔེ་ཡིས་མི་གཙང་བར་ངེས་པ། དང་པོ་དེ་ལ་ཡང་དངོས་དང་དེ་ལ་ཆགས་པ་མེད་པ། དང་པོ་མི་གཙང་བའི་གི་རྒྱུ་ཡིན་པ། ད་བུམོ་གི་གཟུགས་དེ་མི་གཙང་བ་ཡིན་པ། རྒྱུ་དང་འབྲས་བུ་ལས་ཏན་ཏན་གྱིས་སྦེ་དེ་མི་གཙང་བ་ཡིན་པ། ད་ཏན་ཏན་ཧ་གོ་དགོཔ་ཅིག་ཡོད་གསུངསམ་མས། ད་རྟགས་ཀྱིས་ངེས་པ་གསུངམ་ད་ལུ། རྒྱུའི་རྟགས་དང་འབྲས་བུ་གི་རྟགས་མཚན་ལས་ཏན་ཏན་གྱིས་སྦེ་དེ་ད་བུམོ་གི་གཟུགས་དེ་མི་གཙང་བ་ཡིན་པ་དེ་ཧ་གོ་དགོ་གསུངསམ་མས། ད་ག་དེ་སྨོ་ཟེར་ན། ས་ཕྱོགས་མི་གཙང་གིས་གོས་པ། གལ་ཏེ་རེག་པར་མི་འདོད་ན། གང་ལས་དེ་ནི་བྱུང་བ་ཡི། ལུས་ལ་ཇི་ལྟར་ཁྱོད་རེག་འདོད་ཟེར། ས་ཕྱོགས་མི་གཙང་གིས་གོས་པ་ཟེར་ག་ལས་དཔེར་ན་ད་རང་ལུ་ཡོད་པའི་གི་ས་ཆ། ད་དཔེར་ན་ད་ལྟོ་ང་ཐོག་ཁར་ཡོད་སྡོད་དེ་ཡོད་པའི་གི་གདན། ཏེ་གདན་འདི་ད་ལྟོ་ཏེ་ཁམས་ལོག་སི་སི་མེད་པ་ལུ་བརྟེན་ཏེ་གི་སྦེ་ཨ་ནཱ་ང་སྡོད་དགོ་མནོཝ་མས་པ་སྨོ། ད་ཨ་ནཱ་ལུ་ཡང་ཁམས་ལོག་སི་སི་དཔེར་ན་ནཱ་ཁ་ལས་བཅུག། དེ་བཟུམ་སྦེ་གི་ཆུ་རེ་བཏང་། ཆབ་གསང་གི་ཨ་ཝ་རེ་བཏང་བཞག་པ་ཅིན། ཏེ་ཨ་ནཱ་ཁམས་ལོག་སི་སི་འདུག་ཟེར་མནོ་སྟེ་གི་སྦེ་ཏེ་ང་གིས་སྡོད་མི་བཏུབ་པ་དེ་སྨོ་ཤིག། ས་ཕྱོགས་མི་གཙང་གིས་གོས་པ་ཟེར་ས་ཕྱོགས་ཏེ་ཁམས་ལོག་སི་སི་གིས་གོས་ཏེ་ཡོད་པའི་གི་ས་ཕྱོགས་དེ་ལུ་ཡང་ཁྱོད་རེག་པར་མི་འདོད་ན་ཟེར་ཁྱོད་ཏེ་ཕར་ཐོག་ཁར་སྡོད་དགོ་ཡང་མི་མནོ་ལགཔ་ཡང་དཀྲོག་དགོ་མི་མནོ་ཡང་སྨོ་ཟེར་མས། དེ་སྦེ་ཨིན་པ་ཅིན་གང་ལས་དེ་ནི་བྱུང་བ་ཡི། ལུས་ལ་ཇི་ལྟར་ཁྱོད་རེག་འདོད་ཟེར་ག་ལས། ཏེ་ཨ་ནི་མི་གཙང་བ་བྱུང་བའི་གི་ཏེ་ལུས་འདི་ལུ་ཡང་ཁྱོད་ག་ཅི་སྦེ་བལྟ་དགོ་མནོཝ་སྨོ། ག་ཅི་སྦེ་དཀྲོག་དགོ་མནོཝ་སྨོ་ཟེར་མས། ཨ་ནཱ་ས་ཆ་ཁམས་ལོག་སི་སི་བཟོ་བའི་གི་མི་གཙང་བ་དེ་ག་དེ་ལས་བརྟེན་ཏེ་བྱུངམ་སྨོ་ཟེརཝ་ད་ལུ་ང་བཅས་རའི་གི་ལུས་ལས་བརྟེན་ཏེ་གི་བྱུང་པས་ཟེར། ཨ་ནི་ལུས་ལས་བརྟེན་ཏེ་བྱུང་བའི་གི་ཏེ་མི་གཙང་བ་བྱུང་བའི་གི་འབྱུང་གཞི། འབྱུང་གཞི་ངོ་མ་དེ་ང་བཅས་ར་གི་ལུས་ཨིན། ཨ་ནི་ལུས་འདི་ལུ་ཡང་ཁྱོད་ག་ཅི་སྦེ་ཕར་དཀྲོག་དགོ་མནོཝ་སྨོ། ག་ཅི་སྦེ་བལྟ་དགོ་མནོཝ་སྨོ་ཟེར་མས། གང་ལས་དེ་ནི་བྱུང་བ་ཡི། ལུས་ལ་ཟེར་ཨ་ནི། ཏེ་མི་གཙང་བ་དེ་བྱུང་བའི་གི་ལུས་དེ་ལུ་ཡང་ཇི་ལྟར་ག་ཅི་སྦེ་ཁྱོད་རེག་འདོད་ཟེར་ག་དེ་སྦེ་ཁྱོད་དེ་ལུ་ཡང་དཀྲོག་དགོ་མནོཝ་སྨོ། ག་ཅི་སྦེ་བལྟ་དགོ་མནོཝ་སྨོ་ཟེར་མས། གལ་ཏེ་མི་གཙང་ཆགས་མེད་ན། མི་གཙང་ཞིང་ལས་བྱུང་གྱུར་ཅིང་། དེ་ཡི་ས་བོན་དེ་བྱས་པ། གཞན་གྱིས་ཅི་ཕྱིར་པང་དུ་འཁྱུད། གལ་སྲིད་ག་དེམ་ཅིག་སྦེ་ཁྱོད་མི་གཙང་བ་དེ་ལུ་ཡང་ཆགས་པ་དང་ཞེན་པ་མེད་ཟེར་སླབ་པ་ཅིན། མི་གཙང་ཞིང་ལས་བྱུང་གྱུར་ཅིང་ཟེར་བ་ཅིན། ད་མི་གཙང་བའི་གི་ཞིང་། ད་མི་གཙང་བ་སྐྱེད་པར་བྱེད་པའི་གི་ཞིང་ང་བཅས་ཀྱི་མ་ཡི་མངལ། ད་ཨའི་གི་མངལ་དེ་ཁམས་ལོག་སི་སི་ཨིན་པས་པ་སྨོ། ད་ཨ་ནི་མི་གཙང་བའི་གི་ཞིང་མ་ཡི་མངལ་ལས་བྱུང་བར་གྱུར་ཅིང་ད་སྐྱེས་པར་གྱུར་པ། དེའི་ས་བོན་ཟེར་ག་ལས་ཨ་ནི་མི་གཙང་བའི་གི་དེའི་ས་བོན་དེ་ག་ཅི་སྨོ། ཕའི་ཁུ་བ། མ་ཡི་ཁྲག། ཨ་ནི་དེ་ཚུ་གིས་བསྐྱེད་པའི་གཞན་གྱིས་ཅི་ཕྱིར་པང་དུ་འཁྱུད། ཨ་ནི་བསྐྱེད་པའི་གི་མི་གཙང་བ་གཞན་དེ་ལུ་ཁྱོད་ད་ཕོ་རྒྱས་ཁྱོད་ཅིའི་ཕྱིར་ག་ཅི་སྦེ་པང་དུ་འཁྱུད་ཟེར་ག་ལས་ཕ་མ་བཏབ་སྟེ་གི་སྦེ་ཏེ་དེ་ལུ་ཡང་དཀྲོག་དེ་ལུ་ཡང་ཏེ་ད་བལྟ་དགོ་མནོ་སྟེ་གི་སྦེ་ག་ཅི་སྦེ་སྨོ་ཟེར་མས། ཨིན་མས། ཁྱོད་གལ་སྲིད་མི་གཙང་བ་ལུ་ཆགས་པ་མེད་ཟེར་སླབ་པ་ཅིན། ཏེ་མི་གཙང་བའི་གི་ཞིང་མ་ཡི་མངལ་ལས་བྱུང་། དེའི་ས་བོན་དེ་ཡང་ཕ་ཡི་ཁུ་བ་དང་མ་ཡི་ཁྲག་ཁམས་ལོག་སི་སི། ཨ་ནི་ལས་སྐྱེས་པའི་གི་མི་གཙང་བའི་གི་རང་བཞིན་བུམོ་གི་གཟུགས་དེ་ལུ་ཡང་ཁྱོད་ག་ཅི་སྦེ་ཕངས་བཏབ། ག་ཅི་སྦེ་དེ་ལུ་ཡང་འུ་སྐད། ག་ཅི་སྦེ་དེ་ལུ་ཡང་དཀྲོག་དགོ་མནོཝ་སྨོ་ཟེར་མས། ཁྱོད་ཀྱིས་སླབ་མས་མི་གཙང་བ་ལུ་ཆགས་པ་མེད་ཟེར་སླབ་མས་སྨོ། དེ་འབད་བ་ཅིན་ཨ་ནི་བུམོ་གི་གཟུགས་ལུ་ཡང་ཁྱོད་ཆགས་པ་དང་ཞེན་པ་འབད་མི་དེ་ག་ཅི་ཟེར་མི་དེ་སྨོ་ཟེར་མས། ཏེ་ཨ་ནི་མི་གཙང་བ་མེན་པས་ཡ་ཟེར་མས། ཏེ་ཨ་ནི་འབད་ནི་དེ་གིས་ཁྱོད་གལ་སྲིད་མི་གཙང་བ་ལུ་ཆགས་པ་མེད་ཟེར་སླབ་པ་ཅིན་ཏེ་ཨ་ནི་ཁྱོད་བུམོ་གི་གཟུགས་ལུ་ཡང་ཆགས་པ་དང་ཞེན་པ་སྤང་ད་ཟེར་མས་ཁྱོད། འོང་ཡ། མི་གཙང་ལས་བྱུང་མི་གཙང་སྲིན། ཆུང་ངུའང་ཁྱོད་འདོད་མི་བྱེད་ལ། མི་གཙང་མང་པོའི་རང་བཞིན་ལུས། མི་གཙང་བཅས་པའང་འདོད་པར་བྱེད། ད་མི་གཙང་ལས་བྱུང་མི་གཙང་སྲིན་ཟེར་ག་ལས་དཔེར་ན་ཆབ་གསང་རྒྱབ་མི་གཙང་བ་ཁམས་ལོག་སི་སི་ལས་བྱུང་བའི་གི་མི་གཙང་བའི་གི་སྲིན་ཟེར་ན་ནི་ད་ཨ་ནི་ང་བཅས་ར་ཆབ་གསང་རྒྱབ་ཀྱི་ནང་ན་ལུ་ཡོད་པའི་གི་འབུ་སྲིན་འབུ་ཅིག་ཡོདཔ་སྨོ། ད་ལྕགས་འབུ་ཟེར་སླབ་པའི་ང་བཅས་ནཱ་ཊི་བེ་ཊན་གྱི་སྐད་ནང་ལུ་འབད་བ་ཅིན་ལྕགས་འབུ། ད་ཨ་ནི་ཆབ་གསང་གི་རྒྱབ་ནང་ལུ་འོང་པའི་གི་འབུ་ཅིག་ཡོདཔ། ཨ་ནི་མི་གཙང་བ་མི་གཙང་སྲིན་ཟེར་ཨ་ནི་འབུ་ཆུང་ངུ་ཡང་ཁྱོད་འདོད་མི་བྱེད་ལ་ཟེར་ཨ་ནི་འབུ་ཆུང་ཀུ་ཅིག་ལུ་ཡང་ཁྱོད་བལྟ་དགོ་ཡང་མི་མནོ་བས། དེ་ལུ་དཀྲོག་དགོ་ཡང་མི་མནོ་བས། ཐ་ན་སྦོ་ལོགས་ཁར་འོང་མི་བཅུག་པས་སྨོ་ཟེར་མས། ད་ཐ་ན་ཨ་ནཱ་ཆབ་གསང་རྒྱབ་ནང་ལུ་ཡོད་པའི་གི་འབུ་ཆུང་ཀུ་ཅིག་མཐོངམ་ད་ར་ཁྱོད་ཁམས་ལོག་སྟེ་གི་སྦེ་ཏེ་བལྟ་དགོ་ཡང་མ་མནོ། ལགཔ་གིས་དཀྲོག་ནི་དེ་ཕར་བཞག། ཐ་ན་མིག་ཏོ་གིས་བལྟ་མི་ཁོམ་པས་ཟེར་མས། ཁྱོད་ཁྱོད་འདོད་མི་བྱེད་ལ་ཟེར། མི་གཙང་མང་པོའི་རང་བཞིན་ལུས། ཨིན་དེ་གིས་འབད་ས་ཅི་རུང་མི་གཙང་བ་ལེ་ཤ་ཅིག་འཛོམས་ཏེ་ཡོད་པའི་གི་མི་གཙང་མང་པོའི་རང་བཞིན་ལུས། མི་གཙང་བ་ལེ་ཤ་ཅིག་གི་རང་བཞིན་དུ་ཡོད་པའི་གི་ལུས། བུམོ་གི་ལུས། དེ་ཡང་མི་གཙང་སྐྱེས་པའང་འདོད་པར་བྱེད། དེ་ཡང་ཕར་སྐྱེས་པ་དེ་ཡང་མི་གཙང་བ་མ་ཡི་མངལ། ཕ་ཡི་ཁུ་བ་དང་མ་ཡི་ཁྲག་ལས་སྐྱེས་པ་དེ་ལུ་ཡང་ཁྱོད་བལྟ་དགོ་མནོ་འཐམ་དགོ་མནོ། འུ་སྐད་དགོ་མནོ། ཨ་ནི་ལུ་ཆགས་པ་དང་ཞེན་པ་སྐྱེས་ཏེ་གི་སྡོདཔ་མས་སྨོ་ཟེར་མས། དེ་ཨུལ་ཊ་བལ་ཊ་ཨིན་པས་ཟེར་མས། ད་ཨ་ནཱ་ཆབ་གསང་རྒྱབ་ནང་ལུ་ཡོད་པའི་གི་འབུ་སྲིན་ཆུང་ཀུ་ཅིག་ལས་མིན་འདུག། དེ་ཡང་ཁམས་ལོག་སི་སི་ཨིན་པས་མནོ་སྟེ་གི་སྦེ་ཁྱོད་བལྟ་ཡང་མི་བལྟ་ཡ་ཟེར་མས། དཀྲོག་ཡང་མི་དཀྲོག་པས་ཟེར་མས། དེ་འབདཝ་ད་མི་གཙང་བ་མ་ཡི་མངལ་ལས་བྱུང་བ། དེའི་ས་བོན་ཕའི་ཁུ་བ་དང་མའི་ཁྲག་ལས་གྲུབ་པའི་གི་མི་གཙང་བ་རང་བཞིན་མི་གཙང་བའི་གོང་བུ་གི་རང་བཞིན་ཨ་ནི་བུམོ་གི་ལུས་འདི་ལུ་ཡང་། ཁྱོད་འཐམས་ཏེ་གི་སྦེ་སྡོད། བལྟ་དགོ་མནོ་དཀྲོག་དགོ་མནོ་སྟེ་གི་སྡོདཔ་མས་སྨོ་གསུངསམ་མས། ད་ཨ་ནི་འབདཝ་ད་ལུ་ཏེ་ཁྱོད་ཀྱི་ཨུལ་ཊ་བལ་ཊ་ཨིན་པས་གསུངསམ་མས། དེ་འབདཝ་ལུ་བརྟེན་ཏེ་བུམོ་གི་ལུས་ཟེར་མི་དེ་ཏེ་ད་མི་གཙང་བ་གི་རང་རྒྱུ་ལས་སྐྱེས་པའི་གི་འབྲས་བུ་ཨིན་པ། མི་གཙང་བ་གི་རྒྱུ་ག་ཅི་སྨོ། བུམོ་གི་ལུས་འདི་མི་གཙང་བ་ཕའི་ཁུ་བ་དང་མའི་ཁྲག་ལས་གྲུབ་པ། འདི་ལས་སྐྱེས་པའི་གི་འབྲས་བུ། དེ་ལས་ཨ་ནི་ང་བཅས་ར་བུམོ་གི་ལུས་འདི་ཏེ་ཕར་ས་ཕྱོགས་གཙང་ཏོག་ཏོ་ཡོད་མི་འདི་ཚུ་ཡང་ཁམས་ལོག་སི་སི་བཟོ་བར་བྱེད་པའི་གི་རྒྱུ་ཨིན་པ། ད་ཨ་ནི་འདི་ཚུ་ལུ་བརྟེན་ཏེ་གི་སྦེ་བུམོ་གི་ལུས་འདི་ཏེ་མི་གཙང་བ་ཨིན་པ་ཁམས་ལོག་སི་སི་ཨིན་པ་ཧ་གོ་ཞིནམ་ལས་དེ་ལུ་ཆགས་པ་དང་ཞེན་པ་དེ་སྤང་དགོ་གསུངསམ་མས་ད། ད་དེ་མ་པ་ང་གིས་ད་ཅི་མདང་ཞག་ཡང་ཁ་ཙ་ཁ་ཉིནམ་གོང་ལུ་ཡང་ཞུ། ཏེ་ད་ལྟོ་འབད་ས་ན་བུམོ་ལུ་སྦྱར་བཞག་སྟེ་ཡོད་པས། དེ་འབདཝ་ད་ལུ་ཏེ་གོ་ནི་དེ་ང་བཅས་བུཚ་འདི་ཚུ་ལས་ཚུར་ཅོག་ར་གཅིག་སྦེ་ར་གོ་དགོ། ད་རུང་བུམོ་འདི་ཚུ་རྐྱངམ་གཅིག་ལུ་ཨིནམ་འདྲས་ཟེར་ཐུགས་བསམ་བཞེས་ཏེ་འོང་། དེ་སྦེ་མེན། ག་ཅི་སྨོ་ཟེར་བ་ཅིན་ད་ལྟོ་ཨ་ནཱ་སྤྱོད་འཇུག་གི་ཏེ་ཕར་གསུང་ས་གི་བསླབ་བྱ་ངོ་མ་དེ་བྱང་ཆུབ་སེམས་དཔའ་འདི་ཚུ་ལུ་འབདཝ་ལུ་བརྟེན་ཏེ་ཏེ་ད་ཕར་བུམོ་འདི་ཚུ་ལུ་ཡང་ད་མི་གཙང་བ་ཨིན་པ་དཔེ་བྱ། ཏེ་བསླབ་བྱ་འདི་ཕར་བྱང་ཆུབ་སེམས་དཔའ་འདི་ཚུ་ལུ་རྐྱབ་ནི་དེ་གིས། དེ་ལས་ད་བུམོ་འདི་ཚུ་ལུ་བསླབ་བྱ་རྐྱབ་ད་རུང་ཏེ་ཚུར་བུཚ་ལུ་ཚུར་སྦྱར་ཞིནམ་ལས་ཏེ་ཨ་ནི་སྦེ་གོ་བ་ལེན་ནི་ཨིན། དེ་འབད་ནི་དེ་གིས་བུམོ་རྐྱངམ་གཅིག་མི་གཙང་བ་ཨིན་ཟེར་བའི་དོན་དག་མེན། ཐ་ན་ང་བཅས་ར་བུཚ་གི་གཟུགས་ཀྱི་ཕུང་པོ་འདི་ཚུ་ཡང་ཏེ་བུམོ་དང་འདྲ་བར་ཅོག་ར་གཅིག་སྦེ་ར་མི་གཙང་བ་གི་རང་བཞིན་ཨིན་ཟེར་ཞུ་ནི། ད་ཨ་ནི་དེ་མཁྱེན་དགོ། ད་རུང་བུམོ་འདི་ཚུ་རྐྱངམ་གཅིག་མི་གཙང་བ་ཨིནམ་འདྲས་ཐུགས་བསམ་བཞེས་ཏེ་འོང་། དེ་སྦེ་མེན། ང་བཅས་ར་བུཚ་དང་བུམོ་ག་ར་ཏེ་ཕའི་ཁུ་བ་དང་མའི་ཁྲག་ལས་གྲུབ་པ། མི་གཙང་བའི་གི་ཞིང་མའི་མངལ་ལས་བྱུང་བ་ཨིན་པ། འོ་ད་ཅོག་ར་གཅིག། དེ་ལས་ཁྲག་དང་སྣབས་དང་ད་མཆིལ་མ་ལ་སོགས་པའི་གིས་གང་སྟེ་ཡོད་པའི་གི་གཟུགས་ཀྱི་ཕུང་པོ་མི་གཙང་བའི་གི་རང་བཞིན་ཨིན་པ་ད་ཅོག་ར་གཅིག་ཟེར་ཞུ་ནི། འོ་ཡ། ད་གཉིས་པ་དེ་ལ་ཆགས་པ་སྨད་པ་ཟེར། ད་ཨ་ནི་མི་གཙང་བའི་གི་ལུས་འདི་ལུ་ཡང་ཆགས་པ་འབད་མི་འདི་ལུ་ད་མ་སྨད་ར་བཏང་ནི་ཨིན་གསུངསམ་མས་ད། ཁྱོད་ནི་རང་ཉིད་མི་གཙང་ལ། དམོད་མོས་བྱེད་པར་མ་ཟད་ཀྱི། མི་གཙང་རྐྱལ་པ་མི་གཙང་ལ། བརྐམ་པས་གཞན་ཡང་འདོད་པར་བྱེད། ཟེར་ད། ད་ཕོ་བྱ་ཁྱོད་ནི་ཟེར་ད་བྱང་ཆུབ་སེམས་དཔའ་ཁྱོད་ནི་ཟེར་ད། ད་བྱང་ཆུབ་སེམས་དཔའ་ཁྱོད་ནི་རང་ཉིད་མི་གཙང་ལ་ཟེར། རང་མི་གཙང་བ་ཨིན་པ་ལུ་བརྟེན་ཏེ་ཏེ་ད་མི་གཙང་བ་ཨིན་པ་ཧ་གོ་ཞིནམ་ལས་ཏེ་རང་ཉིད་རང་གིས་རང་ལུ་ཡང་ཆགས་པ་དང་ཞེན་པ་འབད་མ་རུང་བ་མ་ཚད། དེ་བཟུམ་སྦེ་ད་རང་ཉིད་མི་གཙང་བ་ཨིན་པ་ཧ་གོ་བ་དེ་ནི་དེ་ལུ་ཡང་ཆགས་པ་དང་ཞེན་པ་འབད་མ་རུང་བ་མ་ཚད། སྨད་པར་མི་བྱེད་པ་དེ་འདྲ་ཨིན་པ། དེ་ཨ་ནི་སྦེ་ཨིན་དེ་གིས་འབད་ས་ཅི་རུང་ཏེ་ད་ཁྱོད་ཀྱིས་རང་གིས་རང་ལུ་ཡང་ཕར་སྨད་ར་མ་བཏང་པ་མ་ཚད། ད་རུང་ཡང་མི་གཙང་རྐྱལ་པ་མི་གཙང་ལ་ཟེར་བ་ཅིན་མི་གཙང་བའི་གི་གོང་བུ་མི་གཙང་བའི་གི་ཆོས་གཞན་དཔེར་ན་བུམོ་གི་ལུས་ལྟ་བུ་དེ་ལུ་ཡང་བརྐམ་པས་ཟེར། དེ་ལུ་ཡང་ཆགས་པ་དང་ཞེན་པ་འབད་ཞིནམ་ལས་མི་གཙང་བ་གཞན་ཡང་འདོད་པར་བྱེད། མི་གཙང་བ་རང་ལས་ཐ་དད་པར་གྱུར་པའི་གི་མི་གཙང་བའི་གི་ཆོས་གཞན་ཡང་ཁྱོད་བལྟ་དགོ་མནོ། ཁྱོད་མཐོང་དགོ་མནོ། ཁྱོད་ཐོབ་དགོ་མནོ། ཁྱོད་འཐམ་དགོ་མནོ་དེ་གིས་སྦེ་འདོདཔ་མས་གསུངསམ་མས། དེ་ད་ངོ་མ་མ་བཏུབ་ཅིག་དང་མ་རུང་བའི་གི་ལཱ་ཅིག་ཨིན་གསུངསམ་མས། ཨིན་པ། ངོ་མ་འབད་བ་ཅིན་རང་ཡང་མི་གཙང་བ་ཨིན་པ་ལུ་བརྟེན་ཏེ་ཏེ་ད་མི་གཙང་བ་ཨིན་པ་ཧ་གོ་ཞིནམ་ལས་ཏེ་དེ་ལུ་ཆགས་པ་ཞེན་པ་སྤང་དགོཔ་ཨིན། དེ་སྦེ་མ་འབད་བར་འབད་ཞིནམ་ལས་དམོད་མོས་བྱེད་པར་མ་ཟད་ཟེར་ག་ལས་ཁྱོད་ཀྱིས་རང་གིས་རང་ལུ་ཡང་ཕར་རང་མི་གཙང་བ་ཨིན་པ་ལ་ཨིན་པ་ཉིད་དུ་ཧ་གོ་ནས་སྨད་ར་མ་བཏང་བ་མ་ཚད་པར་དེ་གི་ཐོག་ཁ་ལུ་ཧེང་སྐལ་ཅིག་ད་རུང་ཡང་མི་གཙང་བའི་གི་རྐྱལ་པ་མི་གཙང་རྐྱལ་པ་ཟེར་བ་ཅིན་མི་གཙང་བའི་གོང་བུ་དང་འདྲ་བའི་གི་ཏེ་མི་གཙང་བའི་གི་བུམོ་གི་ལུས་དེ་ལུ་ཡང་ཁྱོད་ཆགས་པ་དང་ཞེན་པ་འབད་ཞིནམ་ལས་ད་རུང་དེ་ཐོབ་དགོ་མནོ་བལྟ་དགོ་མནོ་དཀྲོག་དགོ་མནོ་དེ་གིས་འདོདཔ་མས། དེ་ད་མ་རུང་བའི་གི་ལཱ་ངོ་ཚ་བའི་གི་ལཱ་ཅིག་ཨིན་ཟེར་ད་སྨད་ར་བཏངམ་མས། ཡ། ད་གཉིས་པ་བྱེད་ལས་གསུངསམ་མས། ད་མི་གཙང་བའི་གི་བྱེད་ལས་གསུངསམ་མས། ད་བྱེད་ལས་ཟེར་བ་ཅིན་ལཱ། མི་གཙང་བའི་གི་ལཱ་འདི་ག་ཅི་འོང་ནི་དེ་མི་གཙང་བ་འདི་མི་གཙང་བའི་གི་ལཱ་འདི་ཏེ་ཁམས་ལོག་སི་སི་སོང་ནི་འདི་མི་གཙང་བའི་གི་ལཱ་འདི་མས་ཏེ་ད་ན། ག་པུར་ལ་སོགས་ཡིད་འོང་དང་། འབྲས་ཆན་དག་གམ་ཚོད་མ་རུང་། ཁར་བཅུག་ཕྱིར་ཕྱུང་བོར་བ་ཡིས། ས་ཡང་མི་གཙང་བཙོག་པར་འགྱུར། ཟེར་ད་ག་པུར་དང་དྲི་བཟང་ལ་སོགས་པ་ཡིད་དུ་འོང་བའི་གི་ད་ཅ་ལ་ག་ཅི་ར་ཨིན་རུང་འདྲ། བཟའ་ནི་འཐུང་ནི་ག་ཅི་ར་ཨིན་རུང་འདྲ། ད་དེ་བཟུམ་སྦེ་གི་འབྲས་ཆན་དག་གམ་ཚོད་ན་འབྲས་ཆན་ཟེར་བ་ཅིན་ལྟོ་འདི་མས། ད་ཚོད་ཟེར་བ་ཅིན་ད་ཨ་ནི་ཚོདམ་གྱི་རིགས་འདི་ཨིན། ཁར་བཅུག་ཟེར་ག་ལས་ཁ་ནང་ལུ་བཙུགས། ཕྱིར་ཕྱུང་ཟེར་བ་ཅིན་ཁ་ནང་ལུ་ཕར་བཙུགས་ཚུར་ཕྱི་ཁར་བཏོན་ཏེ་གི་སྦེ་མར་བཀོ་བཏངམ་ད་ལུ་ཏེ་ས་ཡང་ཁམས་ལོག་སི་སི་བཟོ་བཞགཔ་མས་གསུངསམ་མས་ད། ཨ་ནི་དེ་མི་གཙང་བའི་གི་ལཱ་ཨིན་གསུངསམ་མས་ད། ད་ང་བཅས་ཀྱི་མི་གཙང་བའི་གི་གཟུགས་ཀྱི་ལཱ་འདི་ག་ཅི་ཨིན་མས། ད་དཔེར་ན་ནི་ག་བུར་དང་དྲི་བཟང་ཟེར་མི་འདི་ཚུ་དེ་ད་ཁམས་ལོག་སི་སི་མེན་པས་པ་སྨོ། དེ་བཟུམ་སྦེ་གི་ལྟོ་དང་ཚོདམ་འདི་ཚུ་ཡང་ཁམས་ལོག་སི་སི་མེན་པས་པ་སྨོ། དེ་འབདཝ་ད་ཨ་ནི་ག་བུར་དང་དྲི་བཟང་དང་ལྟོ་དང་ཚོདམ་འདི་ཚུ་གཙང་ཏོག་ཏོ་ཡོད་མི་དེ་ང་བཅས་ཀྱི་ཁ་ནང་བཙུགས་ཏེ་གི་སྦེ་ཏེ་ད་ཕར་ཕྱི་ཁར་བཏོན་བཏང་པ་ཅིན་ཏེ་ལྟོ་དང་ག་བུར་དང་དྲི་བཟང་འདི་ཚུ་ཁམས་ལོག་སི་སི་བཟོ་ནི་དེ་ཕར་བཞག། ད་རུང་ཧེང་སྐལ་ཅིག་ཐ་ན་ད་ཨ་ནི་མར་བཀོ་ས་གི་ས་ཆ་འདི་ཡང་ཁམས་ལོག་སི་སི་བཟོ་བཞག་པས་གསུངས་མས། ཨ་ནི་དེ་མི་གཙང་བའི་གི་ལཱ་ད་ཨ་ནི་ཨིན་གསུངས་མས། ད་དཔེ་འབད་བ་ཅིན་ཏེ་ཆབ་གསང་རྒྱསཔ་ཅིག་ནང་ལུ་ཏེ་ནོར་བུ་དགེ་འདུན་གསེར་དངུལ་ག་ཅི་ར་བཙུགས་ཏེ་གི་འབད་སོ་ཅི་རུང་ཁོ་ཁམས་ལོག་སི་སི་བཟོ་བཞག་འོང་པ་དེ་སྨོ་ཤིག། དཔེ་ཨ་ནི་བཟུམ་སྦེ་ང་བཅས་ར་གི་མི་གཙང་བའི་གོང་བུ་གི་ལུས་ཀྱི་ཕུང་པོ་འདི་ལུ་ཡང་ཏེ་ད་གསེར་བཙུགས་རུང་བཙུགས་དངུལ་བཙུགས་རུང་བཙུགས་ཚོདམ་དང་ལྟོ་ག་བུར་དྲི་བཟང་ག་ཅི་ར་བཙུགས་ཏེ་གི་འབད་སོ་ཅི་རུང་ད་ཁམས་ལོག་སི་སི་བཟོ་བཞག་འོང་གསུངས་མས་ད། ས་ཡང་མི་གཙང་བཙོག་པར་འགྱུར་ཟེར། ད་གསུམ་པ་དཔེ་ཡིས་མི་གཙང་བར་ངེས་པ་ཟེར། ད་དཔེ་ཡི་སྒོ་ལས་འབད་ཞིནམ་ལས་ཏེ་བུམོ་གི་གཟུགས་ཀྱི་ཕུང་པོ་དེ་མི་གཙང་བ་ཨིན་པ་ཧ་གོ་དགོ་གསུངས་མས་ད། གལ་ཏེ་མི་གཙང་དེ་འདྲ་བ། མངོན་སུམ་གྱུར་ཀྱང་ཐེ་ཚོམ་ན། དུར་ཁྲོད་དག་ཏུ་བོར་བའི་ལུས། མི་གཙང་གཞན་ཡང་གཏང་བར་བགྱི། ད་གལ་སྲིད་ག་དེམ་ཅིག་སྦེ་མི་གཙང་དེ་འདྲ་བ་ཟེར་ཨ་ནི་བུམོ་གི་ལུས་མི་གཙང་བ་ཨ་ནི་བཟུམ་འདི་མངོན་སུམ་གྱུར་ཀྱང་ཟེར་རང་གི་མིག་ཏོ་གིས་མངོན་སུམ་དུ་མཐོང་ལགཔ་གིས་བཟུང་སྟེ་གི་འབད་སོ་ཅི་རུང་ད་རུང་ཡང་ཐེ་ཚོམ་ལ་ཟེར་བ་ཅིན་ཏེ་མི་གཙང་བ་ཨིན་ན་མེན་ན་ཟེར་ཐེ་ཚོམ་ཟ་བ་ཅིན་གསུངས་མས། ཐེ་ཚོམ་ན་ཟེར་ཐེ་ཚོམ་ཟ་བ་ཅིན་ཏེ་ག་ཅི་འབད་དགོཔ་སྨོ་ཟེར་བ་ཅིན་དུར་ཁྲོད་དག་ཏུ་བོར་བའི་ལུས། མི་གཙང་གཞན་ཡང་གཏང་བར་བགྱི་ཟེར་ག་ལས་ཕར་དུར་ཁྲོད་ལུ་བཀོ་བཞག་ཡོད་པའི་གི་གཟུགས་ཀྱི་ཕུང་པོ་དེ་ལུ་ཡང་བལྟ་ཞིནམ་ལས་དེ་ལས་བུམོ་གི་གཟུགས་རང་གི་གཟུགས་ལ་སོགས་པ་དེ་མི་གཙང་བ་ཨིན་པ་ཧ་གོ་ཤེསཔ་སྦེ་གོ་ཚུགསཔ་སྦེ་འབད་དགོ་གསུངས་མས། དུར་ཁྲོད་དག་ཏུ་བོར་བའི་ལུས། མི་གཙང་གཞན་ཡང་གཏང་བར་བགྱི་ཟེར། གཞན་མི་གཙང་བའི་གི་ལུས་དེ་ཚུ་གཏང་བར་བགྱི། གཏང་སྦེ་འབད་ཞིནམ་ལས་དེ་ལས་རང་གི་ལུས་དང་བུམོ་གི་གཟུགས་དེ་ཚུ་ག་ར་མི་གཙང་བའི་གི་གོང་བུ་མི་གཙང་བའི་གི་རང་བཞིན་ཨིན་པ་ཁམས་ལོག་སི་སི་ཨིན་པ་ཧ་གོ་སྦེ་འབད་དགོ་གསུངས་མས། གང་ལས་པགས་པའི་ཁ་ཕྱེ་ན། འཇིགས་པ་ཆེན་པོ་སྐྱེ་འགྱུར་བ། ཤེས་ཀྱང་ཇི་ལྟར་དེ་ཉིད་ལ། ཕྱིར་ཞིང་དགའ་བ་སྐྱེ་བར་འགྱུར། ཟེར་ག་ལས་ད་ང་བཅས་ར་གི་གཟུགས་དེ་ད་ནང་ན་ལུ་ག་ར་རུ་ཏོ་ཀེང་རུས་ཡོད། དེ་ལས་ད་ཁྲག་དང་པགས་པ་ཡོདཔ་སྨོ། ད་ཨ་ནི་པགས་པ་དེ་ཚུ་ཕར་བཤུབས། དེ་ལས་ཁྲག་དེ་ཚུ་ཤ་དེ་ཚུ་ཕར་བཀོ་བཏང་པ་ཅིན་ག་ཅི་ཐོན་འོང་སྨོ། ཀེང་རུས་དེ་ཐོན་འོང་པས། ཨ་ནི་ཀེང་རུས་དེ་ཐོན་འོང་པའི་སྒང་ལས་ཏེ་སུ་དང་ག་ཨིན་ཏེ་གི་འབད་སོ་ཅི་རུང་ཨ་ནི་དེ་ལུ་ཡང་འདྲོག་པ་འདྲོག་བྱེད་དེ་ལས་འདྲོག་སྟེ་གི་སྦེ་དེ་སྦེ་འབདཝ་མས་གསུངས་མས་ན། གང་ལས་པགས་པའི་ཁ་ཕྱེ་ན། འཇིགས་པ་ཆེན་པོ་སྐྱེ་བར་འགྱུར་ཟེར་ག་ལས་ཏེ་འདྲོག་སི་སི་སེམས་ཁ་ལུ་ཡང་སྡུག་བསྔལ་དང་དངངས་སྐྲག་ལ་སོགས་པ་སྐྱེཝ་མས་གསུངས་མས། ཨ་ནི་སྦེ་སྐྱེ་ནི་ཨིན་པ་ཤེས་བཞིན་དུ། ཨ་ནི་སྦེ་སྐྱེ་ནི་ཨིནམ་ཤེས་བཞིན་དུ་ཤེས་ཀྱང་ཟེར། ཨ་ནི་སྦེ་སྐྱེ་ནི་ཨིནམ་ཤེས་ཀྱང་ཇི་ལྟར་དེ་ཉིད་ལ་ཟེར། ག་དེ་སྦེ་དེ་ཉིད་ལ་ཟེར་བ་ཅིན་ཨ་ནི་འཇིགས་པ་སྐྱེ་བར་བྱེད་པའི་གི་ལུས་དེ་ཉིད་ལ་ཕྱིར་ཞིང་ཟེར་བ་ཅིན་ཆགས་པ་དང་ཞེན་པ་འབད་ཞིནམ་ལས་དགའ་བ་སྐྱེ་བར་འགྱུར་ཟེར། དགའ་བ་ག་དེ་སྦེ་སྐྱེ་ནི་སྨོ་གསུངས་མས་ད། ངོ་མ་ང་བཅས་ཀྱི་གཟུགས་ཀྱི་ཕུང་པོ་དེ་པགས་པ་དེ་ཁ་ཕྱེ་པགས་པ་དེ་བཤུབས་ཏེ་གི་སྦེ་བལྟ་བ་ཅིན་ཏེ་ད་འཇིགས་སྐྲག་དངངས་སྐྲག་ལ་སོགས་པ་སྐྱེ་བར་འགྱུར་བ་ཨིན་པ་ཧ་གོ་བཞིན་དུ་ད་རུང་དེ་ལུ་ཡང་ཁྱོད་ཀྱིས་ཆགས་པ་དང་ཞེན་པ་ག་དེ་སྦེ་འབདཝ་སྨོ་གསུངས་མས་ད། ཆགས་པ་དང་ཞེན་པ་འབད་དེ་ལུ་ཡང་དགའ་བ་ག་དེ་སྦེ་སྐྱེཝ་སྨོ་གསུངས་མས། ཨ་ནི་གཅིག་ཁར་ལུ་སྡོད་ཨ་ནི་མཐོངམ་ད་ལུ་ཨ་ནི་ལུ་སྤྲོཝ་ད་ལུ་ཡང་ཁྱོད་དགའ་བ་ག་དེ་སྦེ་སྐྱེ་ཚུགསཔ་སྨོ། ངོ་མ་འབད་བ་ཅིན་ཏེ་དགའ་བ་སྐྱེ་ས་གི་མེན་པས། ཆགས་པ་སྐྱེ་ས་གི་མེན་པས། ངོ་མ་འབད་བ་ཅིན་ཏེ་ཨ་ནི་ལུ་ཡང་འཇིགས་སྐྲག་དང་དངངས་སྐྲག་སྐྱེ་དགོཔ་ཅིག་ཨིན་པས་གསུངས་མས། དེ་འབདཝ་ད་ལུ་ཏེ་ད་ཕྱིན་ཅི་ལོག་ཞིནམ་ལས་ཏེ་ཨ་ནི་མཐོངམ་ད་ལུ་ཡང་ཁྱོད་དགའ་བ་དང་ཏེ་སྐྱིད་པ་དེ་སྦེ་སྐྱེ་མི་དེ་ཏེ་ངོ་མཚར་ཆེ་བས་ཧ་ལས་པས་གསུངས་མས་ད། མདོར་ན་ནི་ཏེ་ད་དེ་ཚུ་མ་བཏུབ་པའི་གི་ལཱ་ཨིན། མ་རུང་བའི་གི་ལཱ་ཅིག་ཨིན་ཟེར་གསུངས་མས་ད། ཡ་ད་དཔེ་མི་གཙང་བར་ངེས་པ་ཟེར་ད། ད་ཨ་ནེམ་ཅིག་གིས་ད་སོགས་ཏེ་ཉིད་ལ་དང་དེ་མི་གཙང་བར་བརྟག་པ་དང་མི་གཙང་བ་མངོན་དུ་གྱུར་པ་དང་རྟགས་ཀྱིས་ངེས་པ་དང་ཟེར། ད་རྟགས་ཀྱིས་ངེས་པ་དེ་ལ་ཡང་རྒྱུ་འབྲས་དང་བྱེད་ལས་དང་དཔེ་མི་གཙང་བར་ངེས་པ་ཟེར། ད་གསུམ་ཡོད་ཆ་ལས་ད་ཨ་ནི་གསུམ་ཆ་ར་ད་ཨ་ནེམ་ཅིག་གིས་ཞུ་ཚརཝ་ཨིན། ད་ནངས་པ་དེ་ལས་གཙང་བའི་ཚད་མ་དགག་པ་ཟེར་མི་དེ་ཨིན་པས། ད་ཨ་ནི་དེ་ནངས་པ་མར་ཞུ་གེ་ཟེར་ཞུ་དོ་ལགས། འོང་ཡ་ད་ད་རིས་མགུ་ཏོ་ཅིག་གནམ་མེད་ས་མེད་ཤུགས་སྦེ་ར་ནཝ་མས། ད་ལེགས་ཤོམ་ཅིག་ཞུ་མ་ཚུགས། ད་ཁོ་མ་ཁྲེལ་ཟེར་ཞུ་དོ་ད། ད་མར་བཞག་བཞག་གེ་ཟེར་བ་ད་མར་མཇུག་བསྡུ་མི་ཚུགས་པས། ད་ཨ་ནི་འབདཝ་ད་ལུ་ད་མགུ་ཏོ་ན་སྟེ་གི་འབད་སོ་ཅི་རུང་ཡང་ད་རྩ་འགེངས་ཏེ་གི་སྦེ་ར་ཞུ་བཞག་ཡི། ད་ག་དེ་སྦེ་ཞུ་ཚུགས་ཅི་ག་མ་ཤེས། ད་རིས་མར་ཞུ་ནི་གི་ཁུངས་བཤད་ཟེརཝ་མས། ད་ཁུངས་བཤད་ཡང་མིན་འདུག། ད་གནམ་མེད་ས་མེད་ཀྱི་འུ་སྡུག་སྡུག་བཟུམ་སྦེ་ཐང་ཆད་ཆད་བཟུམ་སྦེ་གི་སྐད་དེ་ཚུ་ཏེ་མར་འཐེན་འོང་མས། ད་ཨ་ནི་འབདཝ་ད་ལུ་ ད་ད་རེས་ཀྱི་དཔེ་ཁྲིད་དེ་ག་དེ་སྦེ་ནངས་པ་ལུ་ཞུ་ཚུགས་ཅི་ག་ང་ར་ཡང་མ་ཤེས། ད་གང་ལྟར་ད་ལེགས་ཤོམ་ཅིག་སྦེ་ཞུ་མ་ཚུགས་པ་ཅིན་ད་དགོངསམ་མ་ཁྲེལ་ཟེར་ཞུ་ནི། འོང་ཡ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ།